ལགས་སོ་ལགས། སྐུ་གཟུགས་བཟང་པོ། ད་ད་རེས་བཟུམ་ཅིག་འབད་བ་ཅིན་ད་ང་བཅས་ར་གླིང་གེ་སར་རྒྱལ་པོའི་གི་ད་རྣམ་ཐར་འདི་ཏེ་དོ་རུང་ད་པོད་ལྔ་ཡོདཔ་ད་ལུ་ཏེ་པོད་44པ་འདི་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་ནང་བཟུམ་ཅིག་འབད་བ་ཅིན་ད་གཙོ་བོ་འདི་ད་གླིང་གི་ཁ་ཐུག་ལས་ཏེ་ལྷ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཧོར་ལུ་དམག་རྐྱབ་པའི་གི་ལོ་རྒྱུས་འདི་ཚུ་ད་ཨ་ནི་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཁ་ཙ་ཡར་ལས་ཐོན་དོ་བཟུམ་སྦེ་གླིང་གེ་སར་རྒྱལཔོ་འདི་གིས་ད་ཧོར་ལུ་ཏེ་ད་འཕྲལ་ཐེངས་མ་ཅིག་ཏེ་དམག་མི་རྐྱབ། ཨ་ནེམ་ཅིག་སྦེ་བཞག་ནི་ཨིན་ཟེར་ཞིནམ་ཏེ་ཁོ་ར་དེ་ལས་འདི་མཚམས་ནང་ལུ་དེ་ལས་བཞུགས་ཡོདཔ་སྨོ་ལགས། ད་ཨ་ནི་ནང་ལུ་མཚམས་ནང་ལུ་བཞུགས་ནི་གི་ཏེ་མཚམས་ཀྱི་དམ་བཅའ་འདི་ཚད་གཞི་འདི་ག་དེམ་ཅིག་དམ་བཅའ་བླངས་ལགས་སྨོ་ཟེར་བ་ཅིན་དེ་ལས་འདི་ལོ་དེ་ལས་ཟླཝ་དགུ་ཞག་དགུ་ད་ཨ་ནེམ་ཅིག་ཏེ་མཚམས་ནང་བཞུགས་ནི་སྦེ་དགུ་གསུམ་སྦེ་ད་མ་ལངས་ཚུན་ཚོད་ནང་འཁོད་ལུ་ཏེ་མཚམས་ལས་ཕྱི་ཁར་མི་ཐོན་ནི་སྦེ་ཏེ་ཁོ་ར་ཏེ་མཚམས་ནང་ར་བཞུགས། དེ་ལས་མར་ལས་མར་ལས་རུང་རྒྱལ་ཁབ་ཀྱི་འཛིན་སྐྱོང་དེ་ལས་རྒྱལ་ཁབ་ཀྱི་སྐྱོང་བཞག་འདི་ཚུ་ཏེ་བློན་ཆེན་འདུག་སྨོ་ལགས། དེ་ལས་དེ་བཟུམ་སྦེ་དོ་རུང་ཁོ་རའི་གི་སྐུ་མཆེད་དེ་ལས་ཏེ་ཚའོ་ཡང་ཕོག་པས། སྲས་ནུ་གཅུང་ཡང་ཕོག་པས་ཡ་ལུ་ཅིག་ཨ་ནི་ཁོང་བཞི་འདུག། དེ་ལས་ཏེ་ཨ་ཁུ་སྤྱི་དཔོན་ཡབ་སེང་བློན་ཏེ་འདི་ཚུ་ལེ་ཤ་འདུག། ཏེ་འདི་ཚུ་གིས་ཏེ་གནངམ་ཨིན་པས། དེ་འབད་ནི་འདི་གིས་ཁོ་ད་ཁོ་རའི་གི་ལྟ་བུ་ན་བུ་ར་ཏེ་ཁོ་ར་དང་གཅིག་ཁར་ལུ་ཏེ་བཞུགས་དགོ་མི་གི་དེ་ལས་གསོལ་དཔོན་དང་དེ་ལས་ཏེ་མཆོད་གཡོག་མཆོད་དཔོན་ཨ་ནི་ཚུ་མ་གཏོགས་ཅིག་ལུ་ཏེ་གཞན་དང་མཇལ་ཁ་ཏེ་མི་གནངམ། ཏེ་ཁ་ཙ་ཡར་ལས་ཐོན་དོ་བཟུམ་སྦེ་ཏེ་དམག་ནང་ཤི་མི་འདི་ཚུ་གི་དེ་ལས་ཏེ་སྡིག་སྒྲིབ་སྦྱང་ནི་གི་དོན་དག་ལུ་དེ་ལས་ཏེ་གསོན་པོ་འདི་ཚུ་གི་རིམ་གྲོ་དང་ཨ་ནི་འདི་ཚུ་གི་དེ་ལས་དོན་དག་སྦེ་ཏེ་མཚམས་ནང་ལུ་སྡོད་སྡོདཔ་ཨིན་ཟེར་ཨིན་པས་ལགས། ད་ང་བཅས་ར་ཏེ་མཚམས་འདི་ནང་ལུ་བཞུགས་ཚུགས་པ་ཅིན་ཏེ་དེ་བ་ལྷགཔ་ཅིག་ག་ནི་མིན་འདུག་པ། ཏེ་དེ་འབད་ནི་འདི་གིས་ཨ་ནི་སྦེ་བཞུགསཔ་ད་ལུ་ད་དེ་ལས་ཏེ་དེ་སྦེ་ཆོས་འབད་ནི་ཟེར་བའི་མི་ཕར་ཅིག་འགྱོ་ཚུར་ཅིག་འགྱོ་ཡར་ཅིག་འགྱོ་མར་ཅིག་འགྱོ་ཏེ་ག་ཅི་ཅིག་སླབ་སྦེ་ད་ཨ་ནི་སྦེ་སྡོད་སྡོད་པ་གིས་མི་ཚེ་སྟོང་ཟད་ཨིན་པས་ཟེར། མི་ཚེ་འདི་ཏེ་དེ་སྦེ་ར་ཟད་ནི་གི་ཉེན་ཁ་འདུག། དེ་འོ་འདི་དེ་ལས་ཨ་ནི་སྦེ་མཚམས་ནང་འཛུལ་ཏེ་གི་སྦེ་ཏེ་སྒོ་བསྡམས་བཞུགས་ད་ནི་ཟེར་ཏེ་དམ་བཅའ་སྟེ་གི་སྦེ་ཨ་ནི་སྦེ་དེ་ལས་ཏེ་ཁས་བླངས་གནང་སྟེ་གི་སྦེ་ཟླཝ་གསུམ་དེ་ཅིག་ཡར་སོ་ཡི་ཟེར་ཨིན་པས་ལགས། ཨ་ནི་སྦེ་དེ་ལས་ཏེ་སྐུ་མཚམས་ནང་བཞུགས་ཏེ་གི་སྦེ་ད་ཟླཝ་གསུམ་ལངམ་ད་ལུ་ད་ང་བཅས་ར་སྤྱིར་བཏང་གི་མི་བཟུམ་ཅིག་འབད་བ་ཅིན་ཏེ་ད་འཇིག་རྟེན་མཐུན་འཇུག་ཟེར་སླབ་མས། ད་ཨ་ནི་བཟུམ་སྦེ་དེ་ལས་ཏེ་ཀུན་རྫོབ་འཁྲུལ་པའི་གི་ངོ་ནང་ལུ་ཏེ་འཇིག་རྟེན་གྱི་བློ་དང་མཐུན་པ་སྦེ་ད་དེ་ལས་ཏེ་དག་པའི་ཞིང་ཁམས་འདི་ཚུ་ནང་ལུ་དེ་ལས་ཏེ་སངས་རྒྱས་དང་བྱང་ཆུབ་སེམས་དཔའ་རྒྱལ་བ་ཞི་ཁྲོ་རབ་འབྱམས་འདི་ཚུ་གསུང་གྲོས་གནང་གནངམ་ཨིན་ཟེར་མས། ང་བཅས་ར་བཟུམ་འབད་བ་ཅིན་ད་གེ་སར་རྒྱལཔོ་འདི་དེ་ལས་ཏེ་མཚམས་ལུ་དེ་སྦེ་ཡུན་རིངམོ་སྦེ་ར་བཞུགས་དོ་བཟུམ་ཅིག་འབད་བ་ཅིན་ད་བདུད་ཀླུ་བཙན་འདི་འབད་ཚེ་བཏུལ་ད་པས། དེ་འབདཝ་ད་ལུ་ཧོར་གུར་དཀར་འདི་ཏེ་བཏུལ་མི་ཚུགས་པས་ཟེར། ཏེ་ཧོར་གུར་དཀར་འདི་མ་བཏུལ་བཟུམ་ཅིག་འབད་བ་ཅིན་ད་མ་མཐའ་མཇུག་ལུ་གུར་དཀར་རྒྱལ་པོའི་གི་སྲོག་འདི་ཏེ་ལྕགས་ལས་གྲུབ་དོ་བཟུམ་སྦེ་ཏེ་སྲོག་འདི་ཏེ་བདུད་ཀྱི་སེམས་མེད་ཟེར་སླབ་ཚུགས་པ་གི་དེ་ནང་ལུ་དོ་རུང་བདུད་ཀྱིས་ཧེང་སྐལ་ར་བྱིན་གྱིས་བརླབས་ཏེ་གི་སྦེ་ཏེ་ཁོ་གི་ཏེ་སྲོག་འདི་དེ་སྦེ་ཐོབ་བཟུམ་ཅིག་འབད་བ་ཅིན་ད་དེ་ལས་ཏེ་ཨ་ནི་ཧོར་གྱི་རྒྱལ་ཁབ་འདི་གི་སྟོབས་ཤུགས་དང་ནུས་པ་འདི་གིས་ཏེ་ག་ཏེ་ལས་ཕར་ཁྱབ་འགྱོ་ཞིནམ་སྦེ་དེ་ལས་ཏེ་ཆོས་འབད་མི་ལུ་ཁོང་མ་པ་ལས་སྤྲོ་བ་མིན་འདུག། ད་ཨ་ནི་ཆོས་འབད་མི་འདི་ཡོད་ཚད་ཅིག་དེ་ལས་བསད་བརྡུང་ལྷ་ཁང་དགོན་སྡེ་འདི་ཚུ་བཤིག་གཏོར་བཏང་། ཏེ་དེ་སྦེ་འབད་ཞིནམ་སྦེ་དེ་ལས་ཏེ་ཆོས་ཟེར་མི་འདི་གི་སྒྲ་འདི་ར་ཏེ་རྣམ་ཅོ་ཁར་མ་གོ་ཅིག་བཟོ་ནི་གི་ཉེན་ཁ་འདུག་ཟེར། ད་མ་ཁོང་གིས་ཏེ་འཛམ་བུ་གླིང་ནང་ལུ་ཨ་ནི་ཆོས་ཟེར་མི་འདི་ཏེ་མ་པ་ལས་ར་རྣམ་ཅོ་ཁ་ལུ་དེ་ལས་ཏེ་མ་གོ་བཟོ། དེ་ལས་མིག་ཏོ་ཁ་ལུ་དམ་པའི་ཆོས་ཀྱི་ཡིག་འབྲུ་ཡང་མ་མཐོངམ་བཟོ། དེ་ལས་ཏེ་ཆོས་འབད་མི་གི་མི་ཡང་ཏེ་ཨ་ནི་མ་པ་ལས་ར་མེདཔ་འགྱོ་ནི་གི་ཏེ་ཉེན་ཁ་འདུག་ཟེར་འཛམ་བུ་གླིང་ནང་། ཏེ་དེ་བཟུམ་སྦེ་འགྱོ་བ་ཅིན་དེ་ལས་ཏེ་ཆོས་འདི་སེམས་ཁར་མེད་པའི་སྒང་ལས་དེ་ལས་ཏེ་བདུད་ཟེར་རུང་དེ་ཅིག་མས། དེ་ལས་གཅིག་གིས་གཅིག་ལུ་བསད་ནི་བརྡུང་ནི་འདི་ར་དེ་ལས་ཏེ་གནམ་མེད་ས་མེད་འགྲན་བསྡུར་འབད་ནི་འདི་ར་མནོ་བསམ་བཏང་སྦེ་གཅིག་གིས་གཅིག་ལུ་ཕན་བཏགས་ནི་འདི་མེན་པར་ད་རེས་ནངས་པ་ད་ང་བཅས་ར་གིས་ཧ་གོ་ཡང་མེན་ན་སྨོ་ལགས། འཛམ་བུ་གླིང་གི་རྒྱལ་ཁབ་འདི་ཚུ་ནང་ལུ་ཏེ་སེམས་ཁ་ལུ་ལས་རྒྱུ་འབྲས་ཟེར་མི་འདི་མེད། ཆོས་ཟེར་མི་འདི་མེད་པའི་སྒང་ལས་ཏེ་རྒྱལ་ཁབ་གཅིག་གིས་གཅིག་ག་དེ་སྦེ་འབད་ནི་ཏེ་བཟོཝ་ད་ར་གནམ་མེད་ས་མེད་མཚོན་ཆ་བཟོ། མཚོན་ཆ་བཟོ་ཟེར་མི་འདི་ག་ཅི་སྨོ། གཅིག་གིས་གཅིག་བསད་ནི་གི་དོན་དག་ལུ་ཨིན་མས་ཏེ། གཅིག་གིས་གཅིག་བརྡུང་ནི་གི་དོན་དག་ལུ། ཏེ་རྒྱལ་ཁབ་གཅིག་གིས་གཅིག་ཐལ་བར་བརླག་ནི་གི་དོན་དག་ལུ། ཕར་གི་འདི་གིས་དེ་སྦེ་བཟོ་དེས་ཟེར། ཚུར་གི་འདི་གིས་དེ་སྦེ་བཟོ། ཁོ་གིས་དེ་སྦེ་བཟོ་བ་ཅིན་ཁོ་བ་དྲགཔ་ཅིག་ང་བཅས་ཀྱིས་བཟོ་དགོ་ཟེརཝ་ད་ལུ་མཐར་ཐུག་ག་ཅི་འབད་ནི་མས། ཨ་ནི་མཚོན་ཆ་ཅིག་གཡུག་གི་ངང་ལས་དེ་གི་འོག་ལུ་ར་སེམས་ཅན་མི་ག་དེམ་ཅིག་ཐལ་བ་ལང་ནི་མས། ད་ཨ་ནི་བཟུམ་སྦེ་ཏེ་ད་རེས་ནངས་པ་མི་གིས་བཟོཝ་མས། ད་མི་གིས་ཟེར་སླབ་རུང་དོ་རུང་མི་གི་སེམས་ཁ་ལུ་ཏེ་བདུད་ཞུགསཔ་མས་ད། ཏེ་བདུད་ཟེརཝ་ད་ཨིན་ཅི་མིན་ཅི་ཁ་མཆེཝ་བཀལ་མགུ་རྭཝ་བཀལ་སྦེ་ཏེ་མི་གི་ཤ་ཟ་སྦེ་ཏེ་འོང་མི་དགོ་པས་པ། ད་ཨ་ནི་བཟུམ་འདི་འབད་ངང་ལས་ཏེ་བདུད་ཀྱི་སེམས་འདི་དེ་ལས་སེམས་ཁར་འོང་པའི་སྒང་ལས་ཆོས་འདི་མེད་པའི་གི་སྐྱོན་འདི་ཨ་ནེམ་ཅིག་འོངམ་ཨིན་ཟེར་སླབ་མས། ཏེ་ཆོས་འདི་ཡོད་པ་ཅིན་ག་དེ་སྦེ་སླབ་རུང་ཨའི་འདི་མི་བཏུབ་ཟེར་མི་འདི་ཡོད་པའི་སྒང་ལས་ཡར་རྒྱས་བཏང་ནི་ལུ་ཏེ་གཞན་གྱི་ཐོག་ལས་སྦེ་ཡར་རྒྱས་བཏང་ནི་མ་བཏུབ་ཅིག་ལུ་དེ་ལས་ད་ཨ་ནི་བསད་ནི་བརྡུང་ནི་གི་ཁ་ཐུག་ལས་སྦེ་ཏེ་ཡར་རྒྱས་བཏང་པ་ཅིན་དེ་ལས་ཏེ་ཚར་གཅིག་འགྱོ་དོ་བཟུམ་སྦེ་འབད་སྦེ་མཐའ་མ་དེ་ལེགས་ཤོམ་མི་འགྱོ་མེན་ན། ང་བཅས་ར་གི་ནང་ན་འབད་རུང་དེ་གིས་ཕྱི་ལུ་དེ་ལས་ཏེ་ཕྱི་ཁ་ཡང་དེ་གིས་ཨ་ནི་སྦེ་འབད་སྦེ་འགྱོཝ་མས། ད་ག་དེ་སྦེ་ཨིན་རུང་ར་ད་ཨ་ནི་སྦེ་འདུག་ཟེར་དེ་ལས་ཐུགས་བཞེད་གནང་མི་ཤུལ་ཏེ་འཛམ་བུ་གླིང་འདི་ནང་ལུ་ཏེ་ཆོས་ཟེར་མི་འདི་མ་པ་ལས་ར་མེདཔ་འགྱོ་ནི་གི་ཉེན་ཁ་འདུག་ཟེར། ད་ཐབས་ཤེས་ཅིག་སྟོན་ཞིནམ་ལས་རྒྱལཔོ་གེ་སར་རྒྱལཔོ་འདི་ད་ཐུགས་དམ་ལས་ཚུར་བླངས་ཏེ་གི་སྦེ་ཏེ་འབད་ནི་གི་ཧོར་གུར་དཀར་རྒྱལཔོ་འདི་བཏུལ་ནི་གི་དེ་ལས་ཏེ་ཐུགས་བཞེད་གནང་བཅུག་ནི་གི་གུར་དཀར་རྒྱལཔོ་འདི་བཏུལ་དགོ་པས། ཁོ་བཞག་ནི་མེན་པས། ཁོ་ཨིན་ཅི་མིན་ཅི་དམ་ལ་བཏགས་དགོ་པས་ཟེར། ད་ཨ་ནི་བཟུམ་གྱི་བསྐུལ་མ་ཅིག་འབད་ནི་གི་ཏེ་ཐབས་ཤེས་ཅིག་སྟོན་དགོ་པས་ཟེར་ཏེ་ཁོང་ར་ཆ་ཁྱབ་དེ་སྦེ་གསུང་གྲོས་གནང་ཡི་ཟེར་ཨིན་པས་ལགས། ད་ཨ་ནི་ང་བཅས་ར་བླ་མ་སངས་རྒྱས་སྐུ་དངོས་སྦེ་བཞུགས་རུང་བཞུགས། ཆོས་སྐྱོང་མཐུ་དང་ནུས་པ་ཡོད་པའི་ཡོད་རུང་ཡོད། མར་ལས་བསྐུལ་མ་འབད་མི་འདི་ཚུ་གིས་བསྐུལ་མ་ཚུགས་པ་ཅིན་དེ་ལས་ཏེ་ཁུངས་མེད་ཟེར་མས། ད་ང་བཅས་ར་འབྲུག་རྒྱལ་ཁབ་ནང་འབད་རུང་སྔོན་གྱི་དུས་ལུ་ཡོད་མི་གི་དེ་ལས་ཏེ་ཆོས་སྐྱོང་འདི་ཚུ་ད་ལྟོ་ཡང་དེ་སྦེ་ར་ཡོད་ཟེར་མས། ཏེ་ད་ལྟོ་ཡོད་རུང་ར་ཕྲིན་ལས་དང་འདི་ཚུ་གནམ་མེད་ས་མེད་ཅིག་མ་འགྱུརཝ་བཟུམ་སྦེ་འབད་མི་འདི་ག་ཅི་སྨོ། སྔོན་གྱི་དུས་ཀྱི་ང་བཅས་ར་གི་ཕམ་རྒས་ཤོས་བླམ་སློབ་དཔོན་གོངམ་བསོད་ནམས་ཅན་འདི་ཚུ་གིས་ཆོས་སྐྱོང་འདི་ཚུ་ལུ་དད་པ་དང་ཡིད་ཆེས་ཀྱིས་དེ་ལས་གསོལ་མཆོད་འདི་ཚུ་ཕུལ་དོ་བཟུམ་ཅིག་ད་རེས་ནངས་པ་གི་ང་བཅས་ར་གི་མི་གིས་ཨ་ནི་ཆོས་སྐྱོང་འདི་ཚུ་ལུ་དད་པ་དང་ཡིད་ཆེས་མེད། གསོལ་མཆོད་ཕུལ་ནི་ལུ་སྤྲོ་བ་ཞན་སུ་ཞན་སུ་འགྱོ་བའི་ངང་ལས་དེ་ལས་བསྐུལ་མ་འབད་མི་མེད་པའི་ངང་ལས་དེ་ལས་ཆོས་སྐྱོང་འདི་ཚུ་ཡང་དེ་ལས་རོགས་ཕྲིན་ལས་མི་འཇུག་པར་ད་ཨ་ནི་སྦེ་བཞུགས་པས་ཟེར་མས། དེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ད་ཨ་ནི་འདི་ཚུ་ཐུགས་ཁར་བསྣམ་དགོ་པས། ཏེ་ག་ར་ང་བཅས་ར་གིས་སྐྱོབ་བཟུམ་སྦེ་མནོ་བསམ་བཏང་པ་ཅིན་ཏེ་དེ་ལཱ་ཁག་འོང་ཟེར་སླབ་མས། ད་དེ་འབད་ནི་འདི་གིས་ད་ལྟོ་ནཱ་བཟུམ་ཅིག་འབད་ཟེར་ཅི་རུང་ར་ཏེ་གེ་སར་རྒྱལཔོ་འདི་གིས་ད་ཨ་ནི་སྦེ་བཞུགསཔ་ད་ལུ་ཏེ་ཁོང་ལས་ཏེ་གུར་དཀར་རྒྱལཔོ་འདི་བཏུལ་ནི་གི་དེ་ལས་ཏེ་བསྐུལ་མ་ཅིག་འབད་དགོ་པས། དེ་མེན་པ་ཅིན་ཁོ་གིས་མ་པ་ཐུགས་དམ་གནང་བཞུགས་ནི་འདི་སེམས་ཅན་གྱི་དོན་དག་ལུ་ཨིན་པས། དེ་འབདཝ་ད་ལུ་བསྟན་པ་གི་དོན་དག་ལུ་ཨིན་པས། ཨིན་རུང་ར་སེམས་ཅན་ཞི་བའི་སྒོ་ལས་བཏུལ་མ་ཚུགས་པར་ཨ་ནི་དྲག་པོའི་སྒོ་ལས་སྦེ་བཏུལ་དགོ་མི་གི་སེམས་ཅན་ལེ་ཤ་ཡོད་ཟེར་ཨིན་པས་ལགས། ད་ཨ་ནི་ཞི་བའི་སྒོ་ལས་བཏུལ་མ་ཚུགས་མི་འདི་ཚུ་ལུ་ཡང་བསད་ར་བསད་དགོ་ཡང་བརྡུང་ར་བརྡུང་དགོ་ཟེར་སླབ་མས་ལགས། རྣམ་པ་ངོ་བོ་འདི་སྙིང་རྗེ་ཨིན་ཟེར་ཅི་རུང་ར་རྣམ་པ་འདི་ཕར་ཁྲོ་བོའི་ཚུལ་སྦེ་སྟོན་ཞིནམ་ལས་ཡར་ལུ་བསད་ཡར་ལུ་བརྡུང་སྦེ་འབད་བ་ཅིན་ཨ་ནི་ལས་བརྟེན་ཞིནམ་ལས་ཁོ་གི་སེམས་འདི་ཚུ་འགྱུར་བཅོས་རྐྱབ། དེ་ལས་སྐྱེ་བ་ངན་པ་འདི་ཚུ་བཅད་བཏང་པའི་སྒང་ལས་དེ་ལས་སེམས་ཅན་འདི་ཚུ་དེ་ལས་འདི་ལོག་སྟེ་གི་སྦེ་ཏེ་ཐར་པ་དང་ཐམས་ཅད་མཁྱེན་པའི་གི་ས་བོན་འདི་ཚུ་རང་གི་རྒྱུད་ལ་ཐེབས་ཏེ་གི་སྦེ་རིམ་པ་བཞིན་དུ་སངས་རྒྱས་ནི་གི་གོ་སྐབས་ཡོད་ཟེར་མས། དེ་འབད་ནི་འདི་གིས་སངས་རྒྱས་ཀྱི་མཛད་པ་ཕྲིན་ལས་འདི་ལུ་ཞི་བ་རྒྱས་པ་དབང་བ་དྲག་པོ་ཟེར་ད་ཨ་ནི་སྦེ་ཞི་བ་གིས་བཏུལ་དགོ་མི་ལ་ལུ་ཅིག་ལ་ལུ་ཅིག་རྒྱས་པའི་སྒོ་ནས་བཏུལ་དགོ་མི་ལ་ལུ་ཅིག་དབང་གི་སྒོ་ནས་བཏུལ་དགོ་མི་ད་ལ་ལུ་ཅིག་དྲག་པོའི་སྒོ་ནས་སྦེ་བཏུལ་དགོ་མི་ཡོད་ཟེར་མས། ད་ལྟོ་ཨ་ནི་ཧོར་གུར་དཀར་ལོ་ཟེར་མི་འདི་ཚུ་ག་ར་དྲག་པོ་གི་སྒོ་ནས་བཏུལ་དགོ་མི་ཙང་ཙང་འབད་ནི་འདི་གིས་གེ་སར་རྒྱལཔོ་འདི་ཐུགས་དམ་ལུ་བཞུགས་པ་ཅིན་ཕན་ཐོགས་ནི་ཨིན་པས། དེ་འབདཝ་ད་ལུ་འཇིག་རྟེན་གྱི་ཁམས་ནང་ལུ་སངས་རྒྱས་ཀྱི་བསྟན་པ་ཟེར་མི་འདི་མ་པ་ལས་ར་མེདཔ་བཟོ་ནི་ཨིན་པས་ཟེར་ཞུ་ནི། ད་དེ་ལས་ཏེ་ཁོང་ར་ཆ་ཁྱབ་ཀྱི་གྲལ་ཁ་ལས་ད་ཨ་ནི་སྦེ་ཐུགས་བཞེད་གནང་ཚརཝ་ད་ལུ་ད་ཨ་ནི་ཐུགས་རྗེ་ཅན་འདི་གིས་དེ་ལས་ཏེ་རྒྱལཔོ་གེ་སར་རྒྱལ་པོའི་གི་དེ་ལས་ཏེ་ཐུགས་རྒྱུད་འདི་བསྐུལ་ནི་གི་དོན་དག་ལུ་ཏེ་མོ་གིས་སྦེ་འབད་ཞིནམ་ད་དེ་ལས་ཏེ་ལྷ་ཚངས་པ་དང་དེ་ལས་ཏེ་ད་བསྟུན་ཏེ་སྦེ་གི་གླིང་ཁོ་རའི་གི་ས་གོ་ནང་གི་དེ་ལས་ཏེ་དགྲ་ལྷ་གཉན་སྟག་དམར་པོ་ལོ་ཟེར་མི་འདི་ཚུ་ཐུགས་རྒྱུད་བསྐུལ་ཏེ་གི་སྦེ་ཡ་ད་འབདན་གེ་སར་རྒྱལཔོ་འདི་གི་ཐུགས་རྒྱུད་བསྐུལ་ནི་གི་དོན་དག་ལུ་ཁྱེད་ཆ་ཁྱབ་ཀྱིས་དེ་ལས་ཏེ་རྒྱབ་སྐྱོར་འབད་དགོ་པས་སྨ་རེ་ཟེར། ད་ཨ་ནི་ང་བཅས་ར་བླམ་སངས་རྒྱས་སྐུ་དངོས་ཨིན་རུང་དེ་ལས་ཏེ་མ་དག་པའི་གི་ཤ་ཁྲག་ཕུང་པོ་གི་ལུས་འདི་བླངས་འོང་པའི་སྒང་ལས་སེམས་ཁ་ལུ་ཏེ་སྟབས་མ་བདེཝ་ཨ་ཙི་རེ་ནོར་བ་དང་འཁྲུལ་པ་འདི་ཚུ་ད་ཨ་ནི་སྦེ་ཆགས་འོང་མི་ཨིན་ཟེར་སླབ་མས། སངས་རྒྱས་ཀྱི་སྤྲུལ་པ་ཨིན་ཟེར་ཅི་རུང་ར་ཏེ་ཨ་ནི་གི་མ་དག་པ་འཁོར་བའི་གི་ལུས་འདི་བླངས་འོང་པའི་སྒང་ལས་དེ་གི་ཏེ་སྒྲིབ་པ་འདི་གིས་སྦེ་ཏེ་ཨ་ནི་སྒྲིབ་པའི་སྒང་ལས་ལཱ་ངན་པ་ལེ་ཤ་འབད་ཡི་ཟེར་ཨིན་པས་ལགས། ཨ་ནི་འདི་ལུ་དེ་ལས་ཏེ་སྦོ་ལོགས་ཁར་སྡོད་མི་དང་འདི་ཚུ་གིས་དྲན་སྐུལ་འབད་དགོ་ཟེར་ཨིན་པས་ལགས། ད་ ད་དེ་ལུ་དེ་སྦེ་ཁྱོད་ཀྱིས་ཁྱོད་སངས་རྒྱས་ཀྱི་སྤྲུལ་པ་ཨིན་ལོ་ཟེར། བླ་མ་ཨ་ནི་ཟེར་མི་འདི་གི་སྤྲུལ་སྐུ་ཨིན་ལོ་ཟེར། ཁྱོད་ཀྱི་ལཱ་འདི་དེ་ལས་ཏེ་ཆོས་དང་མཐུན་པའི་གི་ལཱ་མེན་པས་སྨ་རེ། དེ་བཞག་དགོ་པས་ཟེར་ཨ་ནི་སྦེ་བསྐུལ་མ་འབད་ཞིནམ་ལས་ཆོས་དང་མཐུན་པ་ལུ་འགྱུར་བཅུག་དགོ་ཟེར་སླབ་མས་ཏེ། ད་དེ་ལས་བསྟན་པ་དང་སེམས་ཅན་གྱི་འགྲོ་དོན་མ་མཛད་པར་བཞུགས་པ་ཅིན་ཏེ་དེ་ཚུ་ལས་བསྐུལ་མ་ཕུལ་ཞིནམ་ལས་བསྟན་པ་དང་སེམས་ཅན་གྱི་འགྲོ་དོན་འདི་ཚུ་མཛད་བཅུག་དགོ་ཟེར་མས། དེ་བཟུམ་སྦེ་ཨ་ནི་ད་གེ་སར་རྒྱལཔོ་འདི་ལུ་ཁོང་ཆ་ཁྱབ་ཀྱིས་ཐབས་ཤེས་འབད་ཞིནམ་ལས་ད་ཨ་ནི་སྦེ་དེ་ལས་ཏེ་གུར་དཀར་རྒྱལཔོ་འདི་བཏུལ་ནི་གི་ཐུགས་བཞེད་གནང་བཅུག་ནི་གི་དོན་དག་ལུ་ད་ཉིནམ་གཅིག་འབདཝ་ད་ལུ་ཏེ་གེ་སར་རྒྱལཔོ་འདི་དེ་ལས་ཏེ་ཐུགས་དམ་ནང་བཞུགས་འཕྲོ་སྦེ་ར་དེ་ཚེ་ཉིནམ་གཅིག་ལུ་ཨ་ནི་ཐུགས་རྗེ་ཅན་འདི་གིས་དེ་ལས་ཏེ་གེ་སར་རྒྱལ་པོའི་གི་ཐུགས་འདི་བསྒྱུར་ཏེ་གི་སྦེ་ཐུགས་དམ་གནང་དགོ་མ་གནང་བར་སྦེ་ཐུགས་དམ་གནང་དགོ་མ་གནང་བར་སྦེ་ཨ་ནི་ཐུགས་དམ་གྱི་གནང་བ་འདི་ཚུ་ཕར་བཀག་བཞག་སྟེ་གི་སྦེ་ད་ཏེ་སེམས་ཁ་ལུ་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ལྟདམོ་བལྟ་དགོ་མནོ་དོ་བཟུམ་དེ་ལས་ཏེ་ག་ཅི་གུ་ཅི་སེམས་ཁ་ལུ་བལྟ་དགོ་མནོ་དོ་བཟུམ་མའི་གི་རྣམ་པ་སྣ་ཚོགས་ཅིག་ཤར་ཏེ་གི་སྦེ་ཨ་ནི་སྦེ་སེམས་སྐྱོ་ཁ་རྐྱབ་སྟེ་གི་སེམས་འགྱུར་བཅོས་རྐྱབ་སྟེ་གི་སྦེ་ད་ཨ་ནི་སྦེ་འབདཝ་ད་ལུ་ཏེ་དེ་ཚེ་ཚར་གཅིག་ཏེ་ཐུགས་དམ་གྱི་གནང་བ་འདི་ཚུ་འགག་སྦེ་འབད་ཞིནམ་ཤར་གྱི་ཕྱོགས་ཀྱི་རབ་གསལ་འདི་ནང་ལས་མར་ལུ་ལྟདམོ་ཅིག་བལྟ་དགོ་ནི་བཟུམ་སྦེ་ཤར་གྱི་ཕྱོགས་ཀྱི་རབ་གསལ་འདི་ནང་ལས་མར་ཚར་གཅིག་བལྟ་གེ་ནོ་ཟེར་མི་གི་ཐུགས་བཞེད་གནང་སྟེ་གི་སྦེ་ད་ཨ་ནི་སྦེ་གཟིགས་གཟིགསཔ་ཨིན་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ད་དེ་ལས་ཏེ་ལྷ་ཚངས་པ་འདི་གིས་གེ་སར་རྒྱལ་པོའི་གི་ཐུགས་རྒྱུད་འདི་སྤྲུལ་ནི་གི་དོན་དག་ལུ་ད་ལྷ་ཚངས་པ་འདི་གིས་ཏེ་སྤྲུལ་པ་ཅིག་དེ་སྦེ་སྟོན་ཡི་ཟེར་ཨིན་མས་ལགས། གེ་སར་རྒྱལཔོ་འདི་གིས་གཟིགས་ས་གི་ཕྱོགས་ཤར་གྱི་ཁ་ཐུག་ལས་མར་ལུ་ཕི་ནང་ལུ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ད་སྒོམ་ཆེན་རྟོགས་ལྡན་དེ་ལས་ཏེ་ཕོ་མོ་གཉིས་ལུ་སྤྲུལ་ཡོད་ཞིནམ་ད་ཨ་ནི་ནང་ལུ་ཁོང་སྒོམ་ཆེན་ཕོ་མོ་གཉིས་འདུག་ཟེར་ཨིན་པས། ད་ཨ་ནི་ནང་ལས་དེ་ལས་ཏེ་སྒོམ་ཆེན་ཕོ་འདི་གིས་དེ་ལས་ཏེ་སྒོམ་ཆེན་འདི་གིས་དེ་ལས་ཏེ་ཁོ་ཚངས་པ་ཨིན་ཟེར། ཚངས་པ་ཨིན་ཟེར་ཞིནམ་ད་ཏེ་རས་གཟན་ཅིག་གི་འོད་ལུ་ཅིག་དགོ་པས། འབད་ཞིནམ་དེ་ནང་ལུ་ཐུན་བཏང་མི་གི་ཚུལ་གྱིས་སྦེ་ད་ཨ་ནི་སྦེ་སྡོད་ནུག་ཟེར་ཨིན་པས། ད་ཁོ་གི་ཨམ་ཅིག་འདུག་ཟེར་མས། སྒོམ་ཆེན་འདི་གི་ཨམ། ད་ཨ་ནི་ཨམ་འདི་གིས་དེ་ལས་ཏེ་ཁོ་གི་དོན་དག་ལུ་བཞེས་སྒོ་འབད་དེ་ཟེར་སླབ་མས། བཞེས་སྒོ་འབད་ང་བཅས་འབད་བ་ཅིན་ཇ་འདི་ཚུ་བསྐོལ། དེ་ལས་ཏེ་བཞེས་སྒོ་འབདཝ་ད་ལུ་མེ་འདི་རྩ་ལས་ཕུ་མ་ཚུགས་ཟེར་སླབ་མས། དེ་ཚེ་ཉིནམ་གཅིག་ལུ་ག་དེ་སྦེ་རྐྱབ་རུང་མོ་གིས་མེ་འདི་ཕུ་ནི་གི་ལཱ་ཁག་མ་ཚུགས་པར་མེ་འདི་ཕུ་ར་མ་ཚུགས་ཟེར་མས། མོ་ག་དེམ་ཅིག་མེ་ཕུ་མ་ཚུགས་འོ་བརྒྱལ་ཐང་ཆད་ཟེར་ཅི་རུང་ར་སྒོམ་ཆེན་འདི་གིས་ཚངས་པ་འདི་གིས་མིང་ཚངས་པ་ཟེར་བཏགས་བཞག། མིང་སྒོམ་ཆེན་ཟེར་བཏགས་བཞག་པས། ཨ་ནི་འདི་གིས་ཁོ་ཐུན་བཏང་མི་ཨིན་མི་གི་ཁུངས་སྦེ་ཚངས་པ་ཨིན་མི་གི་ཁུངས་སྦེ་འབད་ཞིནམ་དེ་ལས་ཏེ་ཨམ་འདི་ལུ་ཁོ་རའི་གི་ཨམ་སྲུ་འདི་ལུ་དེ་ལས་ཏེ་མེ་ཅིག་ཕུ་ནི་ཅིག་ར་དེ་ལས་ཏེ་ཆ་རོགས་འབད་ནི་གི་རྩིས་ར་མིན་འདུག་ཟེར་ཨིན་མས་ལགས། ཁོ་ར་ཐུན་བཏང་མི་གི་ཁུངས་སྦེ་ཚངས་པ་ཨིན་མི་གི་ཁུངས་སྦེ་ཨ་ནི་སྦེ་ར་སྡོདཔ་མས་ཟེར་ཨིན་མས་ལགས། དེ་གི་སྐབས་ལུ་དེ་ལས་ཨམ་འདི་ཙིགཔ་ཟ་སྟེ་གི་འབད་ཞིནམ་དེ་ལས་ཏེ་ཨམ་འདི་གིས་ཏེ་སྒོམ་ཆེན་འདི་གིས་འདི་གིས་སྦེ་སླབ་མས་ཟེར་མས། ཤི་མི་རྒྱུད་དུ་ཁྱོད་ཟེར། མི་རྒྱུད་དུ་ཁྱོད་དང་གེ་སར་རྒྱལཔོ་གེ་སར་རྒྱལཔོ་ཟེར་མི་འདི་ཅོག་ར་གཅིག་པས་ཟེར། ཁྱེད་གཉིས་ང་བཅས་ང་ཁྱོད་ར་གི་ཨམ་ཁྱོད་ར་གི་ཨམ་སྲུ་ང་ཨ་ནི་ང་བཅས་གཉིས་ཟ་ནི་གི་དོན་དག་ལུ་བཞེས་སྒོ་འབད་ནི་གི་དོན་དག་ལུ་མེ་ཕུ་མ་ཚུགས་པར་ཨ་ནི་ཚུན་ཚོད་རྩ་འགེངས་ཏེ་གི་སྦེ་འོ་བརྒྱལ་ཏེ་གི་སྦེ་ཐང་ཆད་དེ་ཟེར་ཅི་རུང་ར་ཁྱོད་ཀྱིས་ཚངས་པ་ཨིན་ཟེར་སྒོམ་ཆེན་ཨིན་ཟེར་ཐུན་བཏང་མི་ཨིན་ཟེར་ཞིནམ་ཨ་ནེམ་ཅིག་ནང་ཤོང་ཤེས་ཅན་ཕར་བཞག། མེ་ཕུ་ནི་ཅིག་ར་ཆ་རོགས་འབད་མི་བཏུབ་པ་ང་ལུ། ཁྱོད་དང་གེ་སར་རྒྱལཔོ་ཟེར་མི་འདི་ཨ་ནི་ཅོག་ར་གཅིག་པས་ཟེར། ཁྱེད་གཉིས་གི་ཅིག་བ་ཅིག་འདུག་པ་ལོ། ཨ་ནི་ཡ་མེད་ཅིག་བ་ཅིག་ཆེ་བ་ལོ་ཟེར། ཁྱོད་གེ་སར་རྒྱལཔོ་འདི་ཨ་ནི་ཁྱོད་བཟུམ་སྦེ་ར་ཨིན་མས་ཟེར། བྱང་ལས་ནཱ་འོང་མི་གི་སྐབས་ལུ་གླིང་ལུ་འོང་མི་གི་སྐབས་ལུ་ད་འབདན་ང་ཧོར་ལུ་ཧོར་འདི་བསྒྲལ་ར་བསྒྲལ་ནི་ཨིན་སྨ་རེ་ཟེར། དམ་ལུ་བཏགས་ནི་ཨིན་སྨ་རེ་ཟེར། གནངས་ཚེ་ཟེར་ནངས་པ་ནངས་པ་ཟེར་ད་རིས་ར་ཨིན་ཟེར། གནམ་མེད་ས་མེད་སླབ་ཅི་པ་ཨིན་ཟེར་ཨིན་པས་ལགས། ད་སྤ་རོ་གླིང་གི་དཔའ་རྟུལ་ཚུ་ར་དེ་མེན་སྨ་རེ་ཟེར། ག་དེམ་ཅིག་ཁོང་གི་ཁ་ཐུག་ལས་རྩ་འགེངས་ཟེར་ཅི་རུང་ར་གེ་སར་རྒྱལཔོ་འདི་གིས་ཡ་མེད་སྦེ་བཟོ་སྡོད་དེ་གི་སྦེ་ག་ནི་འབད་ནི་མིན་ནུག་ཟེར། གཞན་འདི་ཕར་བཞག། ཁོ་རའི་གི་ཕོ་རྒནམ་དང་ནུ་གཅུང་དེ་ཧོར་གྱིས་བསད་ད་ཡི་ཟེར། དེ་ར་མ་ཚད་དེ་ལས་འདི་མི་མ་ཧེ་རྫིཔ་ཧོར་གྱི་ཆོ་འབགཔ་མ་ཚད་ཧོར་གྱི་གཟུངས་འབགཔ་མ་ཚད་ནང་ཤོང་ཤེས་ཅན་ཕར་བཞག། ཁོ་རའི་གི་བྱང་ཁོག་གི་འོག་གི་ཁོ་རའི་གི་ཨམ་སྲུ་ཡང་ཧོར་གྱི་ཆོ་འབག། དེ་ལས་ནཱ་གླིང་གི་རྫོང་ཆེན་རྫོང་ཆུང་ཁྱིམ་འདི་ཚུ་ག་ར་ཧོར་གྱིས་བཤིག་སྟེ་གི་སྦེ་ད་ཨ་ནི་སྦེ་འབད་བའི་མཐའ་མ་ལུ་ཁོ་ར་མ་གོ་ཟེར་བཏབ་སྟེ་གི་སྦེ་ཐུན་ག་ནི་བཏང་ནི་མེད་པའི་གི་ཚངས་པ་ཨིན་ཟེར་ཨ་ནི་སྦེ་སྡོདཔ་ཨིན་པས་ཟེར། འདི་ག་ཅི་སྨོ་ཟེརཝ་ད་ལུ་ཧོར་གྱི་ཁ་ཐུག་ལུ་འགྱོ་མ་ཧུམ་པ་ཁོ་ར་ཧོར་གྱི་ཁ་ཐུག་ལུ་ལཱ་མ་ཁེལ་བར་ཨ་ནི་འདྲོག་སྟེ་གི་སྦེ་ཏེ་འབད་སའི་ཐབས་ག་ནི་མེད་པའི་ཡ་མེད་བཟོ་སྟེ་གི་སྦེ་དེ་བ་འདི་མཚམས་ནང་འཛུལ་སྡོད་ནི་ཟེར་མིང་ཚངས་པ་ཨིན་ཟེར་ཨ་ནི་སྦེ། ཨ་ནི་སྦེ་སྡོདཔ་ཨིན་པས་ཟེར། ཨ་ནི་དང་ཁྱོད་ཅོག་ར་གཅིག་པས་ཟེར། ན་ཐེ་ར་འབདན་མི་རྒས་ཏོག་ཏོ་འབད་བ་ཅིན་ཁྱེད་ཕོ་རྒས་འདི་ཚུ་མཐའ་སྡུག་ཅིག་མིན་འདུག་སྨ་རེ་ཟེར། ཁྱེད་ཕོ་རྒས་འདི་ཚུ་ཅོག་ཅོག་ཨིན་པས་ཟེར། ཨ་ནི་སྦེ་གནམ་མེད་ས་མེད་སླབ་པའི་ཤུལ་དེ་ལས་ཏེ་ཨ་བུ་འདི་ཡར་ཞུ་བའི་ཤུལ་ཨ་ནི་སྒོམ་ཆེན་འདི་གིས་སྟོན་པའི་ཤུལ་དེ་ལས་ཏེ་ཁྱོད་ཨ་ནི་ཟ་ད་ཟེར། ཁྱེད་གཉིས་ལུ་དགོ་ནི་འདི་ཨ་ནི་རྐྱངམ་ཅིག་ར་ཨིན་མས། ཨ་ནི་གི་དྲིམ་འདི་ཧུང་ཤིག་ཟེར་བའི་ཤུལ་དེ་ལས་ཏེ་ཁྱེད་གཉིས་འདི་ལུ་ཅོག་ར་གཅིག་པས་ཟེར་ཨ་ནི་སྦེ་སླབ་ད་ལུ་གེ་སར་རྒྱལཔོ་འདི་གི་ལུ་ཐུགས་ལུ་ཨ་ནེམ་ཅིག་འཁྲུངས་ཅི་ཟེར་མས། མནོ་བསམ་བཏང་ཡི་ཟེར་མས། ཝའི་ཨ་མི་ནང་ཡོད་མི་གི་ཁོང་སྒོམ་ཆེན་ཕོ་མོ་གཉིས་འདི་གིས་ང་ལུ་ཚོད་ཅིག་བལྟཝ་ཨིན་མས་སྨ་རེ་ཟེར། ང་ལུ་ཁ་ཅིག་བཏངམ་ཨིན་པས་ཟེར། ཁོང་གཉིས་ཀྱིས་ཨ་ནེམ་ཅིག་མནོ་བསམ་བཏང་སྦེ་དེ་ལས་དོ་རུང་དེ་ཚེ་འདི་རྩ་ལས་ར་ཐུགས་དམ་གནང་ནི་གི་དེ་ལས་ཨ་ནི་སེམས་འདི་འོང་མ་བཏུབ་པར་དོ་རུང་ཏེ་ལྷོ་ཡི་རབ་གསལ་ནང་ལས་མར་སྦེ་ཚར་ཅིག་དེ་ལས་ཏེ་གཟིགསཔ་ཨིན་ཟེར་སླབ་པས། ད་ཨ་ནཱ་ལུ་གཟིགསཔ་ད་འབད་བ་ཅིན་ད་གླིང་ཁོ་རའི་གི་དགྲ་ལྷ་ཨིན་པས། དགྲ་ལྷ་གཉན་སྟག་དམར་པོ་ཟེར་མི་འདི་ཨ་ནི་གི་སྤྲུལ་པ་ཅིག་སྟོན་ཞིནམ་ལས་དོ་རུང་གེ་སར་རྒྱལཔོ་ཐུགས་ཀྱི་བསྐུལ་ནི་གི་དོན་དུ་ལུ་གེ་སར་རྒྱལཔོ་འདི་ལྷོ་ཡི་རབ་གསལ་ནང་ཕར་གཟིགསཔ་ད་འབད་བ་ཅིན་ད་ཨ་ཕི་ནང་ལུ་དོ་རུང་ང་བཅས་ཕ་བུ་མ་བུ་གསུམ་འདུག་ཟེར་མས། ཨ་པ་གཅིག་ཨའི་གཅིག་དེ་ལས་ཏེ་ཨ་ལུ་གཅིག་སྦེ་ཨ་ནི་གསུམ་འདུག་ཟེར་སླབ་མས། ད་དེ་ནང་ལུ་ད་ལྟོ་ནཱ་ར་དེ་ལས་ཏེ་ག་ཅི་ལོ་ཁོ་ཡར་ལས་མར་གཟིགས་སྦེ་བཞུགསཔ་ད་ལུ་ཁོང་གསུམ་འབད་མི་ཅིག་མཐོང་ཅི་ཟེར་སླབ་མས། ཏེ་ག་ཅི་འབད་ཨིན་ན་ཟེར་མནོ་ནཱ་ལས་སྦེ་གཟིགས་བཞུགསཔ་ད་འབད་བ་ཅིན་ཏེ་ཁོང་ཆ་ཁྱབ་ཀྱིས་ཟ་ནི་ཡོད་རུང་མེད་རུང་ར་དེ་ལས་ཏེ་ཐུབ་ཅིག་ར་ཨིན་པས་ཟེར་སླབ་མས་ལགས། མི་གནམ་མེད་ས་མེད་སྤྱང་ཀ་མཐའ་འདུལ་གསུམ་ཨིན་པས་ཟེར་མས་པ། ཁོང་བཟའ་ཚང་གསུམ་ཕ་བུ་གསུམ་ཨིན་པས་ཟེར་སླབ་མས། ད་དེ་ནང་ལུ་ཐུབ་འདི་དེ་ནང་ལུ་ཡང་ཚ་ཟེར་བ་མེད་ཡང་ཚོགས་ཐོ་ཟེར་བ་མེད་པར་སྦེ་ཐུབ་ཅོག་སི་སི་ཅིག་ད་ཨ་ནི་སྦེ་དེ་ལས་ཏེ་འཐུང་པའི་སྒང་ར་དེ་ལས་ཨིན་པས་ཟེར་མས། ཏེ་ཁོ་གིས་ནཱ་དེ་སྦེ་གཟིགས་བཞུགསཔ་ད་འབད་བ་ཅིན་ད་དེ་ལས་ཏེ་ཐུབ་འདི་ཨ་ལུ་འདི་གི་ལག་པར་སྤྲོད་སྦེ་ཨ་ལུ་འདི་ཐུབ་འཐུང་པའི་སྒང་ར་ཏེ་ཨ་ལུ་འདི་གིས་ཧ་པ་ནང་ལས་ཨ་ཙི་རྐྱབ་སྟེ་ཏེ་ཨ་ལུ་འདི་ཨ་ཙིའུ་ཟེར་ཨ་ཙིའུ་རྐྱབ་སྦེ་ཟེརཝ་ད་ཨ་ལུ་འདི་གིས་ཐུབ་པའི་ཕོརཔ་འདི་ཏེ་ལག་པ་ལས་ཤོར་ཞིན་དེ་ནང་ཡོད་རུང་མེད་རུང་ར་ཐུབ་ཚ་ཡང་མེད་ཚོགས་ཐོ་ཡང་མེད་པའི་གི་ཨ་ནེམ་ཅིག་མིན་འདུག་ས། ཏེ་ཨ་ལུ་འདི་གི་ལག་པ་ལས་ཤོར་ཞིན་ལྷག་འཕྲོ་ར་མེད་པར་སྦེ་ཐུབ་འདི་དེ་ནང་བོ་བཏང་ད་ཡི་ཟེར་ཨིན་མས་ལགས། ད་དེ་ལས་ཨའི་འདི་གནམ་མེད་ས་མེད་ཙིགཔ་ཟ་ཨ་ལུ་འདི་ཞབས་ཞབས་ར་བརྡུང་ད་ཡི་ཟེར་ཨིན་མས་ལགས། ཨ་ལུ་འདི་ཡར་ལོང་མ་ཚུགས་པར་ར་ཞབས་ཞབས་སྦེ་བརྡུངམ་ད་ལུ་དེ་ལས་ཏེ་ཕོ་འདི་གིས་སྤྱང་ཀ་ཕོ་རྒས་འདི་གིས་ཝའི་ཁྱོད་ཀྱིས་ཨ་ལུ་འདི་དེ་ཚུན་ཚོད་བརྡུང་དགོཔ་ཅིག་མིན་འདུག། ཏེ་ཨ་ལུ་འདི་དེ་ཚུན་ཚོད་དྲང་སྟེ་གི་སྦེ་ཏེ་ག་ཅི་འབད་ནི་ཟེར་སླབ་ད་ལུ་དོ་རུང་ཨམ་སྲུ་འདི་གིས་དེ་ལས་ཏེ་ཁོ་ལུ་སླབ་ཨིན་པས་ཟེར་མས། ཕོ་འདི་གིས་ཏེ་ཡ་ཁོ་རེ་ཟེར། ཁྱོད་ཆ་ཁྱབ་ཅོག་ར་གཅིག་སྦེ་གླིང་གེ་སར་རྒྱལཔོ་འདི་དང་ཁྱོད་གཉིས་མ་འདྲ་འདྲ་ཡ་ཟེར། ཁྱེད་གཉིས་ཅོག་ར་གཅིག་སྦེ་ཟེར། ཁྱེད་གཉིས་སྣང་བ་འདི་དགུང་ལས་མཐོ་ཡ་ཟེར། ཧམ་པ་འདི་དེ་ལས་ཚ་ར་ཚ་ཡ་ཟེར། ཁྱོད་ཀྱིས་ཕྲང་ཕྲང་ས་ར་ཨ་ནི་སྦེ་སླབ་ཆོག་ཆོག་འདུག་སྨོ་ཟེར། གླིང་གེ་སར་རྒྱལཔོ་ཟེར་མི་འདི་རང་གི་ཕོ་རྒནམ་དང་ནུ་གཅུང་ག་ར་རོགས་ཀྱིས་བསད། རང་གི་ཁྱིམ་མི་རོགས་ཀྱིས་བྱང་སྒོ་རོང་རོ་སྦེ་བཟོ། དེ་ལས་འདྲེ་གིས་བཅོམ་སྟེ་བཅོམ། ད་ཨ་ནི་སྦེ་འབད་ཞིནམ་ལས་དེ་ལས་ཏེ་དེ་ཚུ་ལུ་མནོ་ས་ར་མི་བཏང་བར་ག་ནི་མེད་པར་འབད་ཞིནམ་ཁོ་གིས་ག་ནི་འབད་ནི་མེད་པར་ཁོ་ར་ཟ་ནི་ཅིག་ཡོད། ཁོ་ར་ཕོཝ་འགྲངམ་ཅིག། ཁོ་ར་ལུ་རོགས་ཀྱིས་གུས་ཞབས་བསྐྱེད། ཁོ་ར་ལུ་རོགས་ཀྱིས་ཡར་མཐོ་ས་བཀལ་བཞག་པ་ཅིན་ཁོ་ཨ་ནི་གིས་ར་བཏུབ་སྦེ་སྡོད་མི་གི་མི་ཅིག་ཨིན་པས་ཟེར། ང་བཟུམ་ཅིག་འབད་བ་ཅིན་ཨ་ནི་ཚུན་ཚོད་དགྲ་བྱམས་ཆེན་གྱིས་འབད་ཚརཝ་ད་ལུ་དེ་ལས་ཏེ་དེ་སྦེ་འདི་རྩ་དང་སྤུ་ལས་ར་བཞག་མི་ཚུགས་ཟེར། དེ་ཚུ་བཟོ་མི་གི་འབད་མི་གི་རྩ་བ་འདི་ར་གུར་དཀར་རྒྱལཔོ་འདི་ཨིན་པས་ཟེར། ད་གུར་དཀར་རྒྱལཔོ་འདི་ལུ་ཨ་ནི་བཟུམ་གྱི་ལན་འདི་ཕར་རྐྱབ་ར་རྐྱབ་དགོ་ཟེར། ད་ག་དེམ་ཅིག་སྦེ་དེ་བཟུམ་གྱི་ལན་འདི་རྐྱབ་མ་ཚུགས་རུང་ཐལཝ་སྤ་རི་གང་ར་ཨིན་རུང་ར་དེ་ལས་ཨ་ནི་བཏོག་དགོ་ཟེར། ཕོ་ཐལཝ་སྤ་རི་གང་ར་ཨོ་དེ་ར་ཨིན་རུང་བཏོག་ཚུགསཔ་ཅིག་འདི་འབད་ར་འབད་དགོ་ཟེར། ཨིན་ཟེར་ཅི་རུང་ར་ད་ཨ་ནི་སྦེ་ཁུ་སིམ་སི་སྦེ་ཁོ་རའི་གི་ཁྱིམ་འདི་ནང་གུ་འཛུལ་གུ་བཀལ་སྦེ་ད་ཨ་ནི་བཟུམ་སྦེ་སྡོདཔ་ཨིན་པས་ཟེར། ཨ་ནི་ད་ཁྱོད་ཅོག་ར་གཅིག་པས་ཟེར། ཅོག་ར་གཅིག་པས་ཟེར། ད་ང་བཅས་ར་གསུམ་འབད་ཟེར་ཅི་རུང་ར་ད་ཨ་ནི་སྦེ་ཕར་ལས་ཚུར་ཚུར་ལས་ཚུར་ང་གིས་ཨ་ནི་སྦེ་ད་ཟ་ནི་འཐུང་ནི་ཏེ་ཚུར་ནཱ་ཁྱེད་ཀྱི་གདོང་ཁར་བཀལ། ད་ནཱ་ལྷོདཔ་ད་ལུ་ཁྱེད་ཀྱིས་དོ་རུང་ཟ་ནི་འདི་ཟ་འཐུང་ནི་འདི་འཐུང་འབད་ཞིནམ་དོ་རུང་ཁྱེད་ལོག་སྟེ་འགྱོ་སི་སི་སྦེ་ཨ་ནི་སྦེ་ང་གིས་འདི་གིས་སྦེ་དེ་ལས་ཏེ་སླབ་སྡོད་མི་སྨོ་ཟེར། ཁྱོད་ར་བཟུམ་ཅིག་འབད་བ་ཅིན་ཁྱོད་ཐོད་ཕོརཔ་གང་ར་ཚུད་དེ་ར་ཚ་ག་ར་མི་ཚུགས་པས་ཟེར། དེ་ལས་དོ་རུང་འདི་ ཚགས་ཁར་མི་ཚུད་པས་ཟེར་སླབ་སོང་པ་གིས་ད་དེ་ལས་ང་གིས་འབོ་འོང་མི་གི་ཐུབ་འདི་ད་ཨ་ནི་ཨ་ལུ་འདི་གིས་འབོཝ་ད་ལུ་ཏེ་དོ་རུང་ང་གིས་འདི་གིས་ཁྱོད་ཀྱིས་ཨ་ནི་ཚུན་ཚོད་སླབ་ཆོག་ཆོག་སྦེ་སྡོདཔ་མས་སྨོ་ཟེར། ང་གིས་སླབ་མི་འདི་ང་བཅས་ར་གི་ཨ་ལུ་འདི་ཚུ་ལུ་ངལ་མ་རངས་པ་མེད་པར་ཤུལ་མ་ལས་དྲན་པ་བསྟེན་བཅུག་ནི་གི་དོན་དག་ལུ་ཨིན་ཟེར། ད་རེས་ཨ་ནི་སྦེ་སེམས་གཞན་ཁར་ཡེངས་སྣང་མེད་སྦེ་འབདཝ་ད་ལུ་དེ་ལས་ཏེ་ཐུབ་འདི་འབོ་བཞག་ཡི་ཟེར། ད་ཤུལ་མ་ལས་ཨ་ནི་བཟུམ་སྦེ་འབད་ནི་ཉེན་ཁ་ཡོད། དེ་འབད་ནི་འདི་གིས་རང་གི་ཨ་ལུ་ཨིན་པས། རང་གི་ཨ་ལུ་ལུ་ཤ་མ་ཚ་བར་རང་གིས་ག་ཏེ་འོང་ནི། ཨིན་རུང་ར་ཨ་ནི་བཟུམ་སེམས་བག་མེད་དྲན་པ་མེད་པའི་གི་ལཱ་ཅ་ལང་ལང་ཤོར་ཐོན་མི་ཡོད་པ་ཅིན་ཤུལ་མ་ལས་མི་འབད་བར་དྲན་པ་བསྟེན་བཅུག་ནི་གི་དོན་དག་ལུ་ཏེ་ང་གིས་ཨ་ནི་སྦེ་འབདཝ་ཨིན་ཟེར། གཞན་དེ་ཅིག་ཁྱོད་ཨ་པ་ཨིན་པས། ཨ་ནི་འདི་འདི་ཅ་ནི་འདི་ཁྱོད་ལུ་ཕོགཔ་ཨིན་ཟེར། ཁྱོད་ཕོག་གི་ཨིན་ཟེར། ཨིན་རུང་ར་ཨ་ལུ་འདི་གིས་ཨ་ནི་ཚུན་ཚོད་འབད་རུང་ཁྱོད་འདི་ལུ་མ་གོ་ཟེར་སྟབས་དེ་གིས་སྦེ་མ་མཐོང་ཟེར་སྟབས་དེ་གིས་སྦེ་ཁྱད་མེད་ཟེར། ཨ་ནི་ཨ་ལུ་ལང་ཤོར་བཏང་སྡོདཔ་ཨིན་པས་ཟེར། ཕོ་རྒས་ཅོག་ཅོག་ཁྱོད་ཟེར། གེ་སར་རྒྱལཔོ་འདི་དང་ཁྱོད་ཅོག་ར་གཅིག་སྦེ་བཟོ་ཞིནམ་མོ་གདོང་གི་མཆི་མ་གཏོར། ཕོ་རྒས་འདི་གི་གདོང་གི་མཆི་མ་གཏོར། ལགཔ་མཛུབ་ཅུང་འདི་ཚུ་ཀེ་ཀེ་སྦེ་ཏེ་མཛུབ་ཅུང་སྤར་ཏེ་གིས་སྦེ་ད་ཨ་ནི་སྦེ་སྟོནམ་ད་དོ་རུང་གེ་སར་རྒྱལཔོ་འདི་དགོངསམ་ཁྲེལ་ཅི་ཟེར་སླབ་མས། དེ་ལས་འབདན་ཨ་ཙི་ཙི་ཁོ་ལུ་ག་ཅི་ར་སླབ་མས། མོ་གིས་དཔོན་ཁྱེད་གཉིས་འདྲ་ར་ཟེར་སླབ་ནི་འདི་གིས། ད་དེ་ལས་ཨ་ཙི་ཙི་ཐུགས་ང་རྒྱལ་བཞེས་ཅི་ཟེར་མས། དགོངསམ་ཁྲེལ་གྱི་རྣམ་པ་བྱུང་ཡི་ཟེར་མས་ཐུགས་ཁ་ལུ། ད་དེ་ལས་ཏེ་དོ་རུང་ནུབ་ཀྱི་ཁ་ཐུག་ལུ་མར་གཟིགས་གཟིགསཔ་ཨིན་ཟེར་མས། དེ་ཚེ་ཁོ་གི་སེམས་འདི་ཏེ་ཨ་ནི་ཐུགས་རྗེ་ཅནམ་འདི་གིས་འགྱུར་ཏེ་གིས་སྦེ་ཏེ་ཐུགས་སྣང་བ་ར་མ་སྣང་བར་ཕར་ཕར་གཟིགས་ཅི་ཚུར་ཚུར་བལྟ་དགོ་མནོ་བཅུག་སྦེ། ད་ཨ་ནི་སྦེ་ནུབ་ཀྱི་ཁ་ཐུག་ལུ་ཕར་དེ་ལས་གཟིགསཔ་ད་དེ་ལས་ཏེ་ནུབ་ཀྱི་དེ་ལས་ཏེ་ཀླུ་གི་གཙུག་ན་རིན་ཆེན་འདི་གིས་དེ་ལས་ཏེ་ཨ་ནི་གི་སྤྲུལ་པ་ཅིག་སྟོན་ཏེ་གིས་སྦེ་དོ་རུང་འབད་ཞིནམ་ཏེ་ཨ་ནི་ཀླུ་གི་གཙུག་ན་རིན་ཆེན་འདི་གིས་ཏེ་ནུབ་ཀྱི་ཁ་ཐུག་ལུ་ཏེ་གཟིགསཔ་ད་འབད་བ་ཅིན་གླིང་གི་ཨ་རྒས་ཅིག་འདུག་ཟེར་སླབ་མས། མ་པ་ཁོ་ཡུལ་འདི་གླིང་ལས་ཨིན་པས་ཟེར་སླབ་མས། ཨ་ནི་འདི་གླིང་གི་ཨ་རྒས་ཅིག་དང་རོང་ལས་ཨིན་ཟེར། ཨ་ནི་རོང་ལས་ཨིན་ཟེར་སླབ་མི་གི་དེ་ལས་ཏེ་ཨ་རྒས་ཅིག་ར་ཨིན་མས་ཟེར་མས། ཏེ་གཉིས་ཆ་ར་ཏེ་ཅོག་ར་གཅིག་ཟེར་སླབ་མས། གཟུགས་འདི་སྐེད་པའི་མར་དགུ། དེ་ལས་ཏེ་ཐལ་གོ་རིལ་རི། རྐངམ་གོམ་སྤོ་སུ་མ་ཚུགས། དེ་ལས་ཏེ་མིག་ཏོ་ཡང་དོང་ནང་འཛག། ད་ཨ་ནི་བཟུམ་འབད་མི་གི་ཁོང་གཉིས་གནམ་མེད་ས་མེད་ཁ་ཤས་རྐྱབ་སྟེ་ཟེར་ཨིན་པས། ཏེ་ཕི་ནང་ལུ་གནམ་མེད་ས་མེད་ཁ་ཤས་རྐྱབ་ད་ལུ་གླིང་གི་ཨ་རྒས་འདི་གིས་ཨ་ནི་རོང་གི་མི་འདི་ལུ་སླབ་པས་ཟེར་མས། ཤི་སྤྱང་ཀ་ཟེར་ཁྱོད་སྤྱང་འཁྱམ་འོང་མི་གི་མི་ནཱ་ང་བཅས་ཀྱི་རྒྱལ་ཁབ་ནང་ལུ་ག་ཅི་བལྟ་བ་ཨིན་ཟེར། ཁྱོད་ཨ་ནི་སྦེ་ཁོང་གཉིས་གིས་ཨ་ནི་སྦེ་འཐབ་ད་ལུ་ད་ཨ་ནི་སྦེ་གླིང་གི་ཨ་རྒས་འདི་གིས་མི་སྤྱང་ཀ་སྤྱང་འཁྱམ་འོང་མི་ཁྱོད་ངོ་ཡང་ནཱ་ང་བཅས་ཀྱི་གླིང་གི་རྒྱལ་ཁབ་ནང་འོང་། དོ་རུང་ནཱ་ང་བཅས་ལུ་ཨ་ནི་སྦེ་སླབ་ཟེར། ཁྱོད་ལྟ་མ་ཁྱོད་ཀྱི་ཧམ་པ་འདི་ཆེ་ར་ཆེ་ཟེར། ཁྱོད་ཀྱི་སྤོབས་འདི་མཐོ་ར་མཐོ་ཟེར། རང་མི་ཁྱོད་ཀྱི་སེམས་ཆུང་མནོ་སེམས་ཆུང་སྤར་ར་རྐྱབ་མི་སྡོད་པར་ཁྱོད་ཀྱི་ཁ་འདི་མཐོ་ར་མཐོ་ཡ་སྨ་རེ་ཟེར། ལྟ་མ་ཁྱོད་ཀྱི་གཏམ་དང་ལོ་རྒྱུས་འདི་ཚུ་རིམ་པ་བཞིན་དུ་གླིང་གེ་སར་རྒྱལ་པོ་གིས་གསན་པ་ཅིན་འབདན་ཁྱོད་ཟེར་ཨ་ནི་བཟུམ་སྦེ་སླབ་ཞིནམ་ཨ་རྒས་འདི་གིས་ཕར་ལས་ཚུར་བལྟ་སྟེ་གིས་སྦེ་གླིང་གི་ཨ་རྒས་འདི་གིས་རོང་གི་ཨ་རྒས་འདི་གིས་མཆོང་སྟེ་གིས་སྦེ་ཁྱོད་ཀྱི་ཁ་འདི་ང་ནཱ་རུམ་ཅིག་མ་རྐྱབ་པ་ཟེར། ཨ་ནི་སྦེ་ཚུར་ད་མཆོང་ནི་འཛིང་ནི་སྦེ་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་རོང་གི་ཨ་རྒས་འདི་གིས་ཕར་ད་འགྱོ་ཞིནམ་གླིང་གི་ཨ་རྒས་འདི་འོག་ལས་ཚུར་འབད་ཞིནམ་མར་འོག་ལས་ཚུར་མནན་མི་ཞིནམ་ལྟག་ལས་མར་འཛེགས་འབད་ཞིནམ་དེ་ལས་ཏེ་བློ་འདི་ཨ་ནི་སྦེ་སླབ་པས་ཟེར་མས། ཁོ་རེ་ཟེར། ཁྱོད་ཆ་ཁྱབ་ལུ་ང་ཧ་ལས་རྒྱུ་མེད་ཟེར། གླིང་གེ་སར་རྒྱལ་པོ་ཡང་ག་ཅི་སྦེ་ཧ་ལས་དགོཔ་སྨོ་ཟེར། ཅོག་ར་གཅིག་པས་ཟེར། ཁྱོད་ར་ཆ་ཁྱབ། ཁྱོད་དེ་ར་མ་ཚད་ཁྱོད་ང་བསད་རུང་འཇམ་ཏོང་ཏོ་ཨིན་མས་སྨ་རེ་ཟེར། ཁྱོད་གླིང་གི་ཨ་རྒས་ཁྱོད་ཧམ་པ་ར་མཐོ་ར་མཐོ་ཁྱོད་མཐོ་ཡ། ཁྱོད་ང་བསད་ག་ཟེར། གླིང་གེ་སར་རྒྱལཔོ་ལུ་བློ་གཏད་གཏདཔ་ཅིག་ར་ཨིན་ན་ཟེར། ཁྱེད་ཆ་ཁྱབ། གླིང་གེ་སར་རྒྱལཔོ་ཟེར་མི་འདི་ཡོད་པ་ཅིན་ཁོ་དེ་ཚུན་ཚོད་དཔའ་བོ་ཅིག་ཨིན་པ་ཅིན་ཁོ་དེ་ཚུན་ཚོད་ཚ་ཁ་ཚུདཔ་ཅིག་ཨིན་པ་ཅིན་ཧོར་གྱིས་ཨ་ནི་ཚུན་ཚོད་འབད་སོངམ་ད་ལུ་ཁོ་གིས་དེ་ལུ་ག་ནི་འབད་མ་ཚུགས་པར་ཨ་ནི་སྦེ་ཚ་མི་ཨིན་ཟེར་སྡོདཔ་ཨིན་པས་ཟེར། ཨ་ནི་ཚ་ཁ་མ་ཚུད་པའི་གི་རྟགས་ཨིན་ཟེར། ཁྱེད་གླིང་གི་མི་འདི་ཚུ་སླབ་པ་ཅིན་གནམ་མེད་ས་མེད་ཕོ་དཔའ་བོ་ཨིན་ཟེར། ཕོ་རྒོད་པོ་ཨིན་ཟེར། ག་བ་འདི་མནོ་བསམ་བཏང་ནི་ང་བཅས་མཁས་ཟེར། ག་བ་འདི་རིང་ང་བཅས་མཐོ་ཟེར། ག་བ་འདི་ང་བཅས་བཙུན་ཟེར། ཨ་ནི་སྦེ་ར་སྡོདཔ་ཨིན་པས་ཟེར་མས། མཐར་ཐུག་ག་ལྷོདཔ་ད་ལུ་ཁྱེད་ཆ་ཁྱབ་ཀྱིས་ཚ་ཁ་ག་ནི་མི་ཚུད་ཟེར། ཁྱེད་གླིང་གི་སྐོར་ལས་ཆ་ཚང་སྦེ་ང་གིས་ཤེས། ང་གིས་རྒྱུས་ཡོད་སྨ་རེ་ཟེར། ཁྱེད་གླིང་ལུ་ག་དེ་སྦེ་དྲགཔ་ཨིན་ན་ག་དེ་སྦེ་ཞནམ་ཨིན་ན་ཨ་ནི་འདི་ཚུ་གི་སྐོར་ལས་ཁྱོད་ཀྱིས་སླབ་མི་དགོ། འགོ་ལས་མཇུག་ད་ཚུན་ཚོད་ང་གིས་ཤེས་ཡི་ཟེར། ཁྱེད་ཀྱིས་ཁ་ཡར་བཀྱེ་རུང་གླིང་གེ་སར་རྒྱལཔོ། མར་བཙུམ་རུང་གླིང་གེ་སར་རྒྱལཔོ་ཟེར། ཁྱེད་ཆ་ཁྱབ་ཀྱི་ཁ་ལུ་ཨ་ནི་འདི་ར་བཅང་སྡོདཔ་མས་ཟེར། དེ་ཁོ་གི་སྐོར་ལས་རྒྱུས་ང་གིས་ཤེས་ཟེར། ཤེས་ཟེར་རྒྱུ་ང་གིས་ཤེས་ཟེར་ཞིནམ་དེ་ལས་འདི་རོང་གི་ཨ་རྒས་འདི་གིས་གླིང་གི་ཨ་རྒས་འདི་འོག་ལས་ཚུར་ཞབས་ཞབས་ར་བརྡུང་ད་ཡི་ཟེར་ཨིན་པས་ལགས། དེ་ནང་ལུ་ཏེ་ད་ལྟོ་ནཱ་ར་འབད་བ་ཅིན་ཏེ་རོང་གི་ཨ་རྒས་འདི་གླིང་གི་ཨ་རྒས་འདི་ཕི་ས་སྦེ་བརྡུང་བཞག་འབད་ཞིནམ་དོ་རུང་སླབ་ཨིན་ཟེར། ཡ་ད་ཁྱོད་ཀྱིས་སླབ་ཚེ་ཁྱོད་ཀྱི་དཔོན་གེ་སར་རྒྱལཔོ་ཟེར་མི་ཅིག་ཡོད་ལོ། ཁྱོད་ཀྱི་བློ་གཏད་ས་འདི་ར་ཁོ་ཨིན་མས། ཁོ་ར་ཡོད་རུང་འཁྱིད་ཤོག་སྟེ་ཟེར། ཨ་ནི་སླབ་ཨིན་ཟེར་མས། ཁོ་ར་ཡོད་རུང་འཁྱིད་ཤོག་ཟེར་སླབ་འབད་ཞིནམ་དོ་རུང་དེ་གིས་མི་དོ་བར་འབད་ཞིནམ་ལགཔ་མཛུབ་ཅུང་འདི་ཡར་གླིང་གེ་སར་རྒྱལ་པོའི་གི་གཟིམ་ཅུང་འདི་གི་སྤར་སྦེ་འབད་ཞིནམ་གཟིམ་ཅུང་འདི་གི་སྤར་སྦེ་འབད་ཞིནམ་འཁྱིད་ཤོག་སྨ་རེ་ཟེར་འབད་ཞིནམ་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ལགཔ་མཛུབ་ཅུང་ཡར་སྤར་འབད་ཞིནམ་ཏེ་ངེའི་མ་ར་མའི་རྣམ་འགྱུར་ཁྱོད་སྨ་རེ་ཟེར་སླབ་དོ་བཟུམ་སྦེ་ལགཔ་མཛུབ་ཅུང་འདི་ཡར་གེ་སར་རྒྱལ་པོའི་གི་གཟིམ་ཅུང་འདི་སྒོ་གི་སྤར་བཞག་སྦེ་འབད་ཞིནམ་དེ་ལས་ཨ་རྒས་འདི་གིས་ཏེ་རོང་གི་ཨ་རྒས་འདི་གིས་ཏེ་ལོག་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་འབདན་ཏེ་གེ་སར་རྒྱལ་པོའི་གི་ཐུགས་ཁ་ལུ་དེ་ལས་ཏེ་དོན་ཧིང་ཁ་ལུ་དོན་ཧིང་ཁ་ལུ་མདའ་ཕོག་སྟེ་ཕོག་སྟེ་གི་སྦེ་དེ་ལས་འབད་ཁོ་ཚ་ཤ་བཏང་ཡི་ཟེར་མས། ཚ་གྱང་བཏང་ཡི་ཟེར་སླབ་མས། ཝེ་མི་ཨ་ནི་རོ་རྒསཔ་ཟེར་ང་བཅས་རྫོང་ཁ་ནང་བཟུམ་ཅིག་རོ་རྒསཔ་ཁོ་རའི་གི་གཟུགས་ར་འཐུ་མ་ཚུགས་པའི་གི་མི་ནམ་ད་ལྟོ་ཤི་ནི་ཨིན་ན་ནངས་པ་ཤི་ནི་ཨིན་ན་ར་མ་ཤེས་པའི་གི་མི་ཨ་ནེམ་ཅིག་གིས་སྤྱིར་བཏང་གི་ང་བཅས་ཀྱི་གླིང་ལུ་གནམ་མེད་ས་མེད་སླབ་ཏུ་མ་བཏུབ་སླབ་དངུལ་གྱི་ཚད་ལས་ར་བརྒལ་ཏེ་འབད་ཡར་སོ་ཡི་ཟེར། དེ་གི་ནང་དོན་ཉིད་ལས་ཕྱོགས་བཞི་ལས་ག་ཏེ་ལས་བལྟ་རུང་ར་ད་རེས་མི་འདི་ཚུ་གིས་ང་ལུ་ད་ཨ་ནེ་སྦེ་སླབ་མི་ཙང་ཙང་ཨིན་པས་ཟེར། ད་འབདན་དེ་སྦེ་བཞག་པ་ཅིན་འདི་མི་བཏུབ་ནི་མས་ཟེར། ད་ཧོར་གྱི་རྒྱལ་ཁབ་འདི་དང་ཧོར་གུར་དཀར་འདི་མགུ་ལས་མཇུག་ཚུན་ཚོད་ནང་འཁོད་ལུ་དེ་ལས་ཏེ་ཁ་ཨིན་རུང་སྤོ་མཇུག་ཨིན་རུང་བཙོག་སྦེ་ར་མ་ཐོན་ཚུན་ཚོད་ཀྱི་ནང་འཁོད་ལུ་བཞག་ར་མི་བཞག་ཟེར། ད་ཨ་ནེ་སྦེ་བཀོ་བཞག་ད་པ་ཅིན་ད་སྤྱིར་བཏང་གི་འཛམ་བུ་གླིང་གི་གླིང་གི་མི་འདི་ཚུ་དང་ལྷག་པར་དུ་དེ་ལས་ཏེ་མི་ཨ་རྒས་ཨ་ནེམ་ཅིག་གིས་སྤྲང་པོ་སྤྱང་ཀ་ཚ་ཁ་མ་ཚུད་ཨ་ནེམ་ཅིག་གིས་གླིང་དཀར་སྟོད་དང་དེ་ལས་ཏེ་གེ་སར་རྒྱལཔོ་ང་ལུ་ཨ་ནི་ཚུན་ཚོད་ཀྱི་ཁ་བཏང་དོན་དག་མེད་པའི་གི་ཨ་ནི་ཚུན་ཚོད་བརྙས་བཅོས་འབད་སྦེ་ད་ཨ་ནི་སྦེ་འབདཝ་ཨིན་པས། དེ་སྦེ་འདི་ཨིན་ར་མེན་མས་ཟེར། ད་གུར་དཀར་རྒྱལཔོ་འདི་གཏན་ལ་ཕར་ར་ཕབ་དགོ་པས་ཟེར་མི་གི་ཐུགས་ཐག་ཅིག་ད་ཨ་ནཱ་ལས་བཅད་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་ཕྱོགས་བྱང་གི་ཁ་ཐུག་ལས་མར་ཚར་གཅིག་གཟིགས་གཟིགསཔ་ཨིན་ཟེར་མས། བྱང་གི་རབ་གསལ་ནང་ལས་མར་ཐོན་མི་གཟིགསཔ་ད་འབད་བ་ཅིན་དེ་ལས་ཨ་ནི་སེམས་ཅན་འཆི་བ་ཟེར་མི་འདི་གི་ཁ་ལུ་སྟག་ཅིག་གིས་ཨ་ནི་གི་བཟུང་མི་ཤུན་ལྟོ་ཁོག་ནང་ལས་མར་མཆོང་མི་ཤུན་སྟག་འདི་གིས་ཨ་ནི་སེམས་ཅན་འདི་བཟུང་འབག་སྦེ་འབད་ཤུན་སེམས་ཅན་འདི་བསདཔ་ཨིན་བསདཔ་གཟིགས་ཅི་ཟེར་ཨིན་པས་ལགས། ད་ཨ་ནི་ག་ཅི་སྨོ་ཟེརཝ་ད་ལུ་ཧོར་གུར་དཀར་རྒྱལ་པོའི་གི་གཉའ་ཁ་འདི་བཏོན་ནི་གི་རྟེན་འབྲེལ་ཨིན་ཟེར་ཨིན་པས་ལགས། མཇུག་ར་ད་ཨ་ནི་གི་སྟག་འདི་གིས་སེམས་ཅན་འདི་ལྟོ་ཁོག་ནང་ཤི་བཟུང་སྟེ་འབག་སྦེ་བསད་དོ་བཟུམ་སྦེ་གུར་དཀར་རྒྱལཔོ་འདི་བསྒྲལ་ནི་གི་རྟེན་འབྲེལ་ད་ཨ་ནི་སྦེ་ཏེ་འགྲིགཔ་ཨིན་ཟེར་ཨིན་པས་ལགས། ད་དེ་ལས་ཏེ་དེ་ཚེ་ཨ་ནེམ་ཅིག་སྦེ་ད་ལོག་སྟེ་གི་སྦེ་ཏེ་ཁོ་རའི་གི་ཐུན་གནང་སའི་ཐུགས་དམ་གནང་སའི་མཚམས་ཁང་འདི་ནང་བྱོན་སྦེ་ད་འབདན་ཐུགས་དམ་ཅིག་གནང་དགོ་པས་ཟེར་ཐུགས་དམ་གནང་སྦེ་འབད་ཤུན་ཏེ་བཞུགས་གདན་འདི་ཁར་བཞུགས་ཚརཝ་ད་ལུ་ཏེ་དོ་རུང་ཐུགས་བཞེད་ཅིག་གནང་ཡི་ཟེར་མས། ཝའི་ང་གིས་ཨ་ནི་ཚུན་ཚོད་མི་འདི་ཚུ་གིས་ང་ལུ་ཡོད་ཚད་ཅིག་ཕྱོགས་བཞི་ལས་ཀྱི་མི་འདི་སྤྱང་ཀ་ཨ་རྒས་ཨ་ནི་བཟུམ་མཐའ་འདུལ་འདི་ཚུ་གིས་དཔེ་བཞག་ས་འདི་ང་ལུ་ཁ་བཏང་ས་འདི་ང་ལུ་འབདཝ་ཨིན་མི་འདི་ང་གིས་ཨ་ནི་སྦེ་མཚམས་ལུ་སྡོདཔ་ཨིན་ཟེར་མཚམས་བཅད་སྡོདཔ་ཨིན་ཟེར་ཨ་ནི་གི་རྐྱེན་ལས་བརྟེན་ཏེ་ཨིན་མས་སྨ་རེ་ཟེར་སྦེ། ད་ང་གིས་ཨ་ནི་སྦེ་མ་སྡོད་པར་སྦེ་འབད་བ་ཅིན་རོགས་ཀྱིས་ང་ལུ་དེ་ཚུན་ཚོད་ཁ་བཏང་དགོ་པས་མིན་འདུག། རྒྱལཔོ་ཨིན་ས་རྒྱལཔོ་མཚམས་བཅད་སྡོད་པས་ཟེར། ད་ཨ་ནི་སྦེ་འབད་མི་འདི་འབད་དགོ་མི་འདི་འབད་ནི་མེད། འབད་མི་དགོ་མི་འདི་གིས་འབད་སྦེ་འབདཝ་ད་ལུ་ཨ་ནི་གི་རྐྱེན་ལས་བརྟེན་ཞིན་ན་སྦེ་མི་འདི་ཚུ་གིས་ང་ལུ་ཁ་བཏངམ་ཨིན་མས། ད་འབདན་ག་དེ་སྦེ་ཨིན་རུང་ར་ད་ལྟོ་ཚུན་ཚོད་ཀྱི་འདི་ད་ཚར་དགོཔ་ཚར་སོ་ཡི་ཟེར། ད་ནཱ་ལས་ཕར་འབདན་དུས་ཚོད་ཅིག་བལྟ་ཞིན་ན་སྦེ་ཟེར། ཏེ་ལཱ་འདི་ཚུ་ཕྱག་ལཱ་འདི་ཚུ་འགོ་བཙུགས་དགོ་ནི་ཨིན་པས་ཟེར། ད་ཨ་ནི་སྦེ་ཏེ་དེ་ཚེ་ཐུགས་བཞེད་ཨ་ནེམ་ཅིག་གནང་སྦེ་ཏེ་དེ་ཚེ་ནུབ་མོ་འདི་ཏེ་དེ་ཅིག་ཚར་ཅིག་སྦེ་གཟིམ་ད་ཡི་ཟེར་ཨིན་པས། ད་དེ་ཚེ་ནུབ་མོ་དེ་ལས་གཟིམ་མི་གི་དྲོ་པ་གི་གནམ་གྱི་ཐོ་རངས་ལུ་དེ་ལས་ཨ་ནེ་ཐུགས་རྗེ་ཅནམ་འདི་གིས་དོ་རུང་ད་དེ་ལས་འབདན་ཏེ་གེ་སར་རྒྱལཔོ་འདི་ལུ་ཏེ་ལུང་བསྟན་ཅིག་དེ་སྦེ་གནང་ཡི་ཟེར་ཨིན་པས། ད་གེ་སར་རྒྱལ་པོའི་གི་ཐུགས་འདི་ད་ཧ་ལམ་ཅིག་བཀྲུས་ད་ཡོདཔ་ཏེ་སྨོ། གེ་སར་རྒྱལ་པོའི་གི་ཐུགས་འདི་ད་ཐུགས་ཁ་ལུ་ཝའི་ཧོར་འདི་དེ་ལས་ཏེ་དེ་སྦེ་བཞག་པ་ཅིན་བཏུབ་ར་མི་བཏུབ་པས་ཟེར་སླབ་མི་གི་རྣམ་རྟོག་ཅིག་བཙུགས་ད་ཡོདཔ་ཏེ། ཨ་ནི་འབད་ནི་འདི་གིས་ད་དེ་ལས་ཏེ་ཨ་ནེ་ཐུགས་རྗེ་ཅནམ་འདི་གིས་དེ་ལས་ཏེ་དོ་རུང་ཏེ་ད་ངོ་མ་སྦེ་ལུང་བསྟན་གནང་ཡི་ཟེར་མས། ད་ཨ་ནི་སྦེ་འབདཝ་ད་ལུ་ཏེ་ཡར་ལས་ལོག་ཅི་ར་ཞུ་ཡི་ལགས། ང་བཅས་ར་ཆོས་སྐྱོང་དང་འདི་ཚུ་གིས་རྒྱབ་མཛད་པས་ཟེར། ཆོས་སྐྱོང་དང་འདི་ཚུ་གིས་ང་བཅས་ལུ་དེ་ལས་ཏེ་ཆ་རོགས་འབདཝ་ཨིན་ཟེར་མི་འདི་ དངོས་སུ་སྦེ་ཏེ་ཆོས་སྐྱོང་འདི་ཚུ་བྱོན་ཏེ་གི་སྦེ་དེ་སྦེ་འབད་བའི་གི་སྲོལ་འདི་ཏེ་མེད་ཟེར་མས། ང་བཅས་ཀྱིས་ཁོང་མཇལ་མི་ཚུགས་ཟེར་མས། དངོས་སུ་བྱོན་རུང་ར་ང་བཅས་ལུ་ཁོང་ངོ་མ་སྦེ་མཇལ་ནི་གི་ཏེ་ལས་དང་སྐལ་བ་མེད་ནི་འདི་གིས་ཏེ་མཇལ་མི་ཚུགས་ཟེར་མས། ཨིན་རུང་ད་ཨ་ནི་ཆོས་སྐྱོང་འདི་ཚུ་གིས་དེ་ལས་ཏེ་རྒྱབ་སྐྱོར་མཛད་ཟེརཝ་ད་ལུ་ད་ཨ་ནི་སྦེ་ད་ལྟོ་ཨ་ནི་ཐུགས་རྗེ་ཅན་འདི་གིས་སྤྲུལ་པ་སྟོན། དེ་ལས་མོ་གིས་སྦེ་ལྷ་ཚངས་པ་བསྐུལ། ཀླུ་གཙུག་ན་རིན་ཆེན་བསྐུལ། དེ་ལས་དགྲ་ལྷ་གཉན་དང་དམར་པོ་བསྐུལ་ཏེ་གི་སྦེ་ཏེ་གེ་སར་རྒྱལ་པོའི་གི་ཐུགས་འདི་ཚུ་ལུ་འགྱུར་བཅོས་བཏངམ་མེན་ན། ཨ་ནི་བཟུམ་སྦེ་དེ་ལས་ཏེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཨ་ནི་འདི་ཚུ་གིས་ང་བཅས་ར་ཆ་ཁྱབ་ལུ་རྒྱབ་དང་དཔུང་མཛད་པས་ཟེར། རྒྱལ་ཁབ་ཀྱི་སྲུང་སྐྱོབ་མཛད་པས་ཟེར་མི་འདི་དཔེ་ཨ་ནི་བཟུམ་སྦེ་ཨིན་ཟེར་ཨིན་པས། ད་དེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་དེ་ལས་ཏེ་ག་ཅི་འབད་དགོ་པས། ཏེ་རང་གི་ཆོས་སྐྱོང་འདི་ཚུ་རང་གི་སྲུང་མ་འདི་ཚུ་ལུ་ད་གསོལ་མཆོད་ཕུལ་ནི་འདི་ཚུ་ཨིན་རུང་ར་ག་ཅི་ར་ཨིན་རུང་ར་ཏེ་ཡ་མེད་སྦེ་སྤྲོ་བ་མེད། ད་ད་རེས་ནངས་པ་ག་ཏེ་འོང་ནི་རྒྱལ་ཁབ་ཡར་རྒྱས་ཐལ་ཟེར་མ་བཞག་པར་ཏེ་འབད་བ་ཅིན་ཏེ་རྒྱལ་ཁབ་ཀྱི་ཕྱག་ལཱ་གནང་མི་ཚུ་གིས་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་ཨིན་པས། ཏེ་དེ་མེན་རུང་རང་གི་སྒེར་གྱིས་འབད་རུང་མི་བརྒྱ་གཅིག་གི་ནང་ན་ལས་རང་གི་མགུ་ཏོ་འདི་གཅིག་ར་ཨིན་ཟེར་མས་ལགས། ཏེ་རོགས་འབད་དགོ་མ་མནོ་རུང་བཀོ་བཞག་རང་གིས་འབད་བ་ཅིན་ཏེ་ལེགས་ཤོམ་ཨིན་ཟེར་མས། ད་ག་དེ་སྦེ་ཨིན་རུང་ར་ད་ཨ་ནེམ་ཅིག་སྦེ་བཞག་གེ་ལགས། ད་རེས་ད་ཨ་ནི་ཐུགས་རྗེ་ཅན་འདི་གིས་ཏེ་ལུང་བསྟན་ག་དེ་སྦེ་གནང་ཡི་ག་ཏེ་ནངས་པ་ལས་ཞུ་གེ་ལགས། རིམ་པ་བཞིན་དུ། ལགས་སོ། བཀའ་དྲིན་ཆེ།